བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཀུན་ལེགས་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཏོག་ཁར་བཞུགས་མི་སློབ་དཔོན་ཐུགས་རྗེ་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་བར་བྱོན་པའི་ཤུལ་མ་ལོག་རྒྱལ་ས་ལུ་ཕེབས་གནང་ཡོདཔ་ཨིན། གཞུང་གིས་ཨོམ་བྱིན་པའི་བསྒང་ཡོད་མི་ཨའི་ཚུ་ལཱ་ཚུ་ཁྱིམ་ནང་ལས་འབད་བཅུག་ནི་ཨིནམ་མ་ཚད་སྐྱེད་མེད་འཐུས་དེ་ཡང་སྤྱི་ཟླ་བདུན་པའི་ནང་ལས་བྱིན་ཚུགས་པའི་རེ་བ་འདུག། རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་མི་ནང་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་གི་གྲངས་སུ་གཟིགས་ཏེ་ལོ་ལྔ་ར་མ་ལངམ་ལས་ཐོན་འགྱོ་མི་དེ་ཡར་སེང་སོང་སྟེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་བར་བྱོན་པའི་ཤུལ་མ་གཟའ་ལྷགཔ་གི་ཚེ་ལོག་རྒྱལ་ས་ལུ་ཕེབས་གནང་ཡོདཔ་ཨིན། གཟིགས་སྐོར་གྱི་སྐབས་མི་དབང་མཆོག་གིས་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་ལུ་བྱོན་ཏེ་རྒྱལ་སྲུང་སྤེལ་ཁང་གི་ས་གོ་ཚུ་ནང་ལུ་གཟིགས་ཞིབ་གནང་ནུག། ད་རུང་མི་དབང་མངའ་ཞབས་མཆོག་གིས་བདེ་སྲུང་ཆུའི་ལས་འགུལ་ཁག་མ་འདྲཝ་ཚུ་འགོ་འདྲེན་འཐབ་ས་དང་བདེ་སྲུང་རིག་རྩལ་ལས་རིམ་གྱི་ལྟེ་བ་དེ་ལས་བདེ་བ་ཐང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ནང་ལུ་གཟིགས་ཞིབ་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་རྫོང་ཁག་དང་ལས་སྡེ་ཁག་གི་ལུང་ཕྱོགས་འགོ་དཔོན་དེ་ལས་ཚོང་པའི་ངོ་ཚབ་ཚུ་ལུ་མཇལ་འཕྲད་གནང་ཡོདཔ་ཨིན། ད་རུང་མི་དབང་མཆོག་གིས་ཕེབས་བསུ་རི་དྭགས་གླིང་ག་ནང་ལུ་ཡང་གཟིགས་ཞིབ་གནང་ནུག། རྒྱལ་ཡོངས་ཚོགས་འདུའི་བཙག་འཐུ་དེ་ཤུལ་མའི་ཟླཝ་གི་སྤྱི་ཚེས་20་ལུ་འགོ་འདྲེན་འཐབ་ནི་སྦེ་ཡོདཔ་ཨིན། དེ་ཁར་ཞི་གཡོགཔ་དང་སློབ་ཕྲུག་དམག་སྡེ་དང་ཕྱིའི་རྒྱལ་ཁབ་ནང་གཞུང་གི་ལཱ་འབད་མི་ཚུ་མེན་པ་ཅིན་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་བཙུགས་པར་རང་སོའི་ས་གོ་ནང་ལུ་ངོས་འཛིན་འབད་དེ་ཡོད་པའི་ཚོགས་རྒྱན་བཙུགས་སའི་ས་གོ་ནང་ལུ་འགྱོ་དགོ་ནི་ཨིན་མས། དེ་ཡང་འབྲུག་གི་བཙག་འཐུ་ལྷན་ཚོགས་དང་འཁྲིལཝ་ད་ཟད་འགྲོ་མར་ཕབ་ཀྱི་ཐབས་ལམ་ཅིག་སྦེ་སྤྱི་ལོ་2018་ཀྱི་སྤྱི་ཚོགས་ཀྱི་བཙག་འཐུ་གི་ནང་ལུ་བཟུམ་སྦེ་ད་རེས་ཀྱི་བཙག་འཐུའི་སྐབས་ཚོགས་རྒྱན་བཙུགས་སའི་ལྷན་ཐབས་ས་གོ་ཚུ་མེད་ཟེར་བཤད་ཅི། འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མ་ནང་ཕྱིའི་རྒྱལ་ཁབ་ནང་འབྲུག་གཞུང་གི་སྐུ་ཚབ་ཀྱི་ལཱ་འབད་མི་ཚུ་དང་ཕྱི་འབྲེལ་དོན་གཅོདཔ་དེ་ལས་དམིགས་བསལ་གཞུང་གི་ལཱ་གི་དོན་ལུ་རྒྱལ་ཁབ་གཞན་ཁར་སྡོད་མི་དང་འབྲུག་གི་དམག་སྡེ་གི་འཐུས་མི་བཙག་འཐུ་གི་ལཱ་འགན་ཕོག་མི་དང་ཞི་གཡོགཔ་སློབ་ཕྲུག་དང་སློབ་སྦྱོང་འབད་མི་ཚུ་ལུ་འགྲེམ་ཐོག་ཚོགས་རྒྱན་གྱི་གོ་སྐབས་ཐོབ་པའི་ཨིན་མས། དེ་བཟུམ་སྦེ་ཕྱིའི་རྒྱལ་ཁབ་ནང་འབྲུག་གཞུང་གི་སྐུ་ཚབ་ཀྱི་ལཱ་འབད་མི་ཚུ་དང་ཕྱི་འབྲེལ་དོན་གཅོདཔ་དེ་ལས་ཞི་གཡོགཔ་ཚུ་ལུ་བརྟེན་སྡོད་མི་བཟའ་ཚང་ཚུ་ལུ་ཡང་ཐོབ་པའི་འཁོད་ནུག། ཏེ་བཙག་འཐུ་ལྷན་ཚོགས་ཀྱི་མདོ་ཆེན་ཕུརབ་རྡོ་རྗེ་གིས་སླབ་མིའི་ནང་དབྱེ་ཁག་འདི་ཚུ་ནང་མ་ཚུད་མི་ཚུ་ལུ་འགྲེམ་ཐོག་ཚོགས་རྒྱན་མ་ཐོབ་པའི་བཤད་ཅི། དེ་དང་གཅིག་ཁར་ལྷན་ཚོགས་ཀྱི་ཧོངས་ལས་ཚོགས་རྒྱན་བཙུགས་སའི་ལྷན་ཐབས་ས་ཁོངས་ཚུ་མེདཔ་སྦེ་ཨིན་མས། ཏེ་ཚོགས་རྒྱན་ལྷན་ཐབས་ས་ཁོངས་ཚུ་ཡང་སྤྱི་ལོ་2018་ལུ་འགྲེམ་ཐོག་ཚོགས་རྒྱན་ཆ་མེད་འགྱོ་མི་ཚུ་མར་ཕབ་འབད་ཐབས་ལུ་འགོ་བཙུགས་ནུག། ལོ་རྒྱུས་རེ་ཉན་ལྟཝ་ད་མི་འདི་ཚུ་གནམ་མེད་ས་མེད་དང་འདོད་ཡོདཔ་བཟུམ་སྦེ་འདུག། ཏེ་དང་འདོད་ར་སྐྱེ་ཆེ་བ་ཅིན་འབྲུག་རྒྱལ་ཁབ་ནང་ལུ་ཏེ་ཉིན་ལམ་གནམ་མེད་ས་མེད་ཞག་ལམ་ཁར་སྡོད་དེ་སྦེ་འགྱོ་དགོ་པའི་ས་གོ་མིན་ནུག། ད་ནཱ་ལས་ཐག་རིང་ཤོས་ར་ནཱ་ལས་བཀྲ་ཤིས་གཡང་རྩེ་མས། བཀྲ་ཤིས་གཡང་རྩེ་ང་བཅས་ར་ཁ་ར་ཕྱེ་སྟེ་སྦེ་དྲོ་པ་ཧ་སུ་ཅིག་སྦེ་འགྱོ་བ་ཅིན་ཕྱི་རུ་ཕྱི་སུ་ཅིག་སྦེ་ཕར་ལྷོད་ཚུགས་པའི་འདུག། ང་བཅས་ཀྱི་བཅའ་ཁྲིམས་དང་འཁྲིལ་ཏེ་སྦེ་ཏེ་ང་བཅས་ཀྱི་ཐོབ་ལམ་ཡོད་མི་ཚུ་ལུ་ཕུལ་དོ། ཐོབ་ལམ་མེད་མི་ཚུ་ལུ་རང་རང་སོའི་འདེམས་ཁོངས་ནང་ར་བྱོན་གནང་ཟེར་ཞུ་ཡི། ཞུ་ཡི་དེ་སྦེ་ར་ཞུ་དོ། ཏེ་མི་སེར་གྱིས་དང་འདོད་དེ་སྦེ་ར་བསྐྱེད་དོ་འོང་ཟེར་མནོ་རེ་བ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ལྷན་ཚོགས་ཀྱི་ཁ་ཐུག་ལས་ཚོགས་རྒྱན་བཙུགས་མི་མང་སུ་འོང་བའི་རེ་བ་ཡོདཔ་ཨིན་མས། མི་སེར་གྱི་ཁག་ཆེཝ་ཨིནམ་ཤེས་པའི་སྒང་ལས་ལཱ་དང་གཡོག་ག་ཅི་ཨིན་རུང་བཞག་སྟེ་སྦེ་ལྷོདཔ་མས། ཏེ་ཚོགས་རྒྱན་དེ་ཁག་ཆེ་བའི་སྐོར་ལས་དེ་ལས་ང་བཅས་ར་འབད་བཏུབ་མ་བཏུབ་ཚུ་ཁག་ཆེ་བའི་སྐོར་ལས་ལོག་ཅི་ལོག་ཅི་མི་སེར་ལུ་ཞུ་བའི་སྒང་ལས་ང་བཅས་མི་སེར་གྱིས་རྒྱབ་སྐྱོར་གནང་ར་གནང་འོང་ཟེར་ང་བཅས་ཁ་ཐུག་ལས་རེ་བ་ཨ་ནི་སྦེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། འགྲེམ་ཐོག་ཚོགས་རྒྱན་གྱི་དོན་ལུ་ཐོ་བཀོད་འབད་ནི་གི་ཚེས་གྲངས་དེ་ཡང་གཟའ་ཕུརཔ་ལུ་མཇུག་བསྡུཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྒེར་དངུལ་སྐྱི་ལེན་གྱི་སྒྲིག་གཞི་གསརཔ་དང་འཁྲིལཝ་ད་ད་ལས་ཕར་ཐོ་བཀོད་འབད་དེ་ཡོད་པའི་སྒེར་གྱི་མི་ངོམ་ཚུ་གིས་ཏི་རུ་གྱིས་བྱིན་པའི་སྐབས་སྐྱེད་བརྒྱ་ཆ་18་ཚུན་ཚོད་ལེན་ཚུགས་ནི་ཨིན་མས། ཏེ་ཧེ་མ་འབད་བ་ཅིན་སྐྱེད་བརྒྱ་ཆ་15་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་སྒེར་དངུལ་སྐྱི་ལེན་གྱི་བཅའ་ཡིག་དང་སྒྲིག་གཞི་2021་ཅན་མ་དེ་འཕྲལ་ཁམས་ཅིག་ཁར་བསྐྱར་ཞིབ་འབད་དེ་འདུག། བསྐྱར་ཞིབ་འབད་དེ་ཡོད་པའི་སྒྲིག་གཞི་གསརཔ་དང་འཁྲིལཝ་ད་མི་ངོམ་གཅིག་གིས་ཏི་རུ་སྐྱི་བཅུག་ནི་གི་རེ་འདོད་ཡོད་པ་ཅིན་འཐུས་དངུལ་ཀྲམ་སྟོང་ཕྲག་ཕྱེད་དང་གསུམ་སྤྲོད་དེ་རྒྱལ་གཞུང་དངུལ་ལས་དབང་འཛིན་ནང་ལས་ཐོ་བཀོད་ཀྱི་ལག་ཁྱེར་ཅིག་ལེན་དགོཔ་སྦེ་ཨིན་མས། དེ་གི་ཤུལ་ལས་མི་ངོམ་དེ་གིས་རྒྱལ་གཞུང་དངུལ་ལས་དབང་འཛིན་ལས་ལག་ཁྱེར་མ་ཐོབ་པའི་ཧེ་མ་ཚོང་འབྲེལ་ལས་ཁུངས་ནང་ལས་ཚོང་འབྲེལ་གྱི་ཆོག་ཐམ་ཅིག་ལེན་དགོ་ནི་ཨིན་མས། ཏེ་ལག་ཁྱེར་ཐོབ་མི་མི་ངོམ་དེ་གིས་མི་ངོམ་གཅིག་ལུ་དངུལ་ཀྲམ་འབུམ་ལྔ་ཚུན་ཚོད་སྐྱེད་ཁར་བྱིན་ཆོག་ནི་ཨིན་མས། ཨིན་རུང་ཏི་རུ་སྐྱི་བཅུག་མི་ཚུ་གིས་མི་ངོ་རྐྱང་ཚུ་བརྩིས་ཏེ་དངུལ་འབྲེལ་གྱི་ཞབས་ཏོག་བྱིན་མི་ཚུ་ལས་སྐྱིན་འགྲུལ་ལེན་མི་ཆོག་ནི་ཨིན་མས། དེ་དང་གཅིག་ཁར་མངོན་མཐོ་ཁྲིམས་ཀྱི་འདུན་ས་གིས་བཀོད་མི་ནང་ཡོདཔ་ཅིག་ཏི་རུ་དང་འབྲེལ་བའི་རྩོད་གཞི་ཆ་མཉམ་ར་མི་ཚུ་གིས་ལག་ཁྱེར་མེད་པའི་ཏི་རུ་སྐྱི་བཅུག་མི་ཚུ་ཨིནམ་སྦེ་བཤད་ཅི། ཏེ་ག་དེམ་ཅིག་སྦེ་ཐོ་བཀོད་འབད་དེ་ཡོད་པའི་སྒེར་གྱི་མི་ངོམ་ཚུ་གིས་ཏི་རུ་བསྐྱི་བཅུག་པའི་སྐབས་སྒྲིག་གཞི་གསརཔ་དང་མ་འཁྲིལ་བར་གན་རྒྱ་ཚུ་གཡོ་སྒྱུའི་སྒོ་ལས་བཟོ་ས་བདའ་ཟུན་པ་ཅིན་མི་ངོམ་དེ་ལུ་ཉེས་བྱ་བཀལ་ནི་དང་ཡང་ཅིན་ལག་ཁྱེར་དེ་ཆ་མེད་བཏང་ནི་ཨིན་མས། དེ་བཟུམ་སྦེ་ཐོ་བཀོད་འབད་དེ་མེད་པའི་མི་ངོམ་ཚུ་གིས་ཏི་རུ་བསྐྱི་བཅུག་པ་ཅིན་མི་ངོམ་དེ་ལུ་ཉེས་བྱ་དེ་རྒྱལ་ཡོངས་ལས་མི་གླ་ཆ་ལོ་15་དང་30་བར་ན་བཀལ་ནི་ཨིནམ་མ་ཚད་ཉེས་ཁྲ་གི་ཉེས་འགེལ་ཡང་ཕོག་ནི་ཨིན་མས། ཏེ་མི་ཚུ་གིས་སྒེར་གྱི་ཏི་རུ་བསྐྱི་ནི་དང་ལེན་ནི་ཚུ་སྒྲིག་གཞི་གསརཔ་ལུ་གནས་ཏེ་མ་འབད་བ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱི་མྱུར་བཅོས་ཉེན་སྲུང་ལས་ཚན་ནང་ཡིག་ཐོག་གི་ཉོགས་བཤད་ཚུ་བཀོད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གཞུང་གིས་ཨ་ལུ་སྐྱེ་བའི་ཤུལ་མ་ལཱ་འབད་མི་ཨམ་སྲུ་ཚུ་ལུ་སྐྱེས་མའི་འཐུས་དང་ལཱ་འབད་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་སྦེ་བཟོ་ནི་གི་འོས་འབབ་ཚུ་བལྟ་བའི་བསྒང་ར་འདུག། ཏེ་བགོ་སྐལ་ཅན་གྱི་ཉིནམ་1000་ཟེར་མི་ལས་རིམ་གྱི་འོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་ཡང་ཨ་ལུ་དེ་སྐྱེས་ཏེ་ལོ་2་མ་ལངམ་ཚུན་ཚོད་ལུ་གོཝ་ཨིན་མས། གནད་དོན་དེ་ཡང་འཕྲལ་ཁམས་ཅིག་ཁར་ཐིམ་ཕུག་ལུ་སྦེ་འགོ་འདྲེན་འཐབ་སྟེ་ཡོད་མི་གོ་བརྡའི་ལས་རིམ་གྱི་སྐབས་ལུ་དངུལ་རྩིས་བློན་པོ་གིས་གསུངས་གནང་ནུག། དེ་དང་གཅིག་ཁར་གཞུང་གིས་རྒྱལ་ཁབ་ནང་ལུ་ཨ་ལུ་སྐྱེ་ནི་གི་ཚད་གཞི་མར་ཕབ་འགྱོ་མི་དེ་སེལ་ཚུགས་པའི་རེ་བ་འདུག། འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་འགོ་འདྲེན་འཐབ་སྟེ་ཡོད་མི་གོ་བརྡའི་ལས་རིམ་གྱི་སྐབས་ལུ་དངུལ་རྩིས་བློན་པོ་གིས་གསུངས་མི་ནང་ལཱ་འབད་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་བའི་ཤུལ་མ་ཨོམ་བྱོན་པའི་བསྒང་ཡོད་མི་ཨའི་ཚུ་གིས་ལཱ་ཚུ་ཁྱིམ་ནང་ལས་ར་འབད་ཚུགས་ཟེར་ཨིན་མས། ཨིན་རུང་སྲིད་བྱུས་དེ་གི་ཁ་གསལ་ཚུ་ད་ལྟོ་མི་མང་ལུ་སྤེལ་ཏེ་མེདཔ་ཨིན་མས། ད་རེས་ནངས་པ་ཁྱོད་ཨ་ལུ་ག་དེམ་ཅིག་ཡོད་ཟེར་བ་ཅིན་ཨ་ལུ་གཅིག་གིས་མེད་ཟེར། ཨ་ལུ་གཅིག་གིས་ག་ཅི་མེདཔ་དེ་ཨ་ལུ་གཉིས་དེ་དགོ་པས་ཟེར་ང་བཅས་རྒྱལ་ཁབ་ནང་ལུ་མི་རློབས་དེ་མངམ་བཟོ་དགོ་པས་ཟེར་སླབ་ཡར་སོང་པ་ཅིན་ཨ་ལུ་བལྟ་མི་མེད་པར་ང་བཅས་དཀའ་ངལ་གནམ་མེད་ས་མེད་དཀའ་ངལ་ཕོགཔ་མས་ཟེར་སླབ་མི་ཐོན་ནི་འདུག། ཏེ་ང་ནཱ་ལས་ཕར་ལཱ་ནང་མ་འགྱོ་བ་ཅིན་ངེ་གི་འོང་འབབ་ལུ་ཐོ་ཕོག་པས་ཟེར་སླབ་མི་འདུག་ཟེར་ཞུ་ནི། ཨ་ནི་དུམ་གྲ་ཅིག་ང་བཅས་ཀྱིས་བྱེམ་སྟེ་སོང་མི་ཚུགས་ག་ཟེར། ཏེ་འབྲུག་རྒྱང་བསྒྲགས་ཀྱིས་འབྲེལ་བ་འཐབ་སྟེ་ཡོད་མི་མི་མང་ཤོས་ཅིག་གིས་ར་སླབ་མི་ནང་ལས་རིམ་དེ་འགོ་བཙུགས་ནི་ལུ་སྒུག་པའི་བསྒང་ར་ཡོད་ཟེར་བཤད་ཅི། དེ་ཡང་གཞུང་སྐྱོང་ཚོགས་པ་གིས་ཨོམ་བྱིན་མི་བསྒང་ཡོད་མི་ཨའི་ཚུ་ལུ་སྟབས་བདེ་ཏོག་ཏོ་བཟོ་ནིའི་དོན་ལས་སྐྱེས་མའི་འཐུས་བྱིན་ནི་གི་ཁས་བླངས་འབད་དེ་ལོ་4་ལྷགཔ་ཅིག་འགྱོ་ཡོདཔ་ཨིན། ཨམ་སྲུ་འདི་ཚུ་གིས་ད་ཨ་ལུ་གི་སྐྱེ་ནི་གི་དང་འདོད་ཡོད་དེ་གིས་ར་འབད་རུང་ཏེ་དཀའ་ངལ་དང་གདོང་ལེན་མངམ་ཐོན་པ་ལས་བརྟེན་ཏེ་གིས་སྦེ་དེ་ལུ་སེམས་ཤུགས་མེད་དེ་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་ཏེ་ཐུགས་བཞེད་རྒྱ་ཆེ་ས་ལས་གནང་སྟེ་གིས་སྦེ་ཏེ་རྒྱབ་སྐྱོར་གནང་པ་ཅིན་ཏེ་དེ་གིས་ཨམ་སྲུ་འདི་ཚུ་ལུ་ཏེ་གནམ་མེད་ས་མེད་ཕན་ཐོགས་འབྱུང་ནི་མས། ཏེ་ཕམ་འདི་ཚུ་གི་ཨ་ལུ་ལུ་གནམ་མེད་ས་མེད་དུས་ཚོད་ལེགས་ཤོམ་བྱིན་ཚུགས་ནི་མས་ལགས། དུས་ཚོད་ང་བཅས་པོཔུ་ལེ་ཤཱན་གནམ་མེད་ས་མེད་ཅིག་མིན་འདུག་སྨོ། ད་དུས་ཚོད་ང་བཅས་བུ་ཨམ་སྲུ་འདི་ཚུ་གིས་ཨ་ལུ་གནམ་མེད་ས་མེད་མ་སྐྱེ་མི་འདི་ཡང་ད་ཁྱིམ་ནང་ཨ་ལུ་བལྟ་མི་ག་ཡང་མེད། ཏེ་ཨོ་ཕིས་ནང་འགྱོ་གེ་ཟེར་ན་ང་བཅས་ཨ་ལུ་བལྟ་སྦེ་སྡོད་དགོ་པས་སྨོ། ཏེ་ག་ཝར་མེནཊ་གིས་ང་བཅས་ལུ་ད་ཨ་ནི་ཅིག་ཧེལཔ་འབད་བ་ཅིན་ད་ཁྱིམ་ནང་ར་སྡོད་ལཱ་ཅིག་འབད་ཨ་ལུ་ཅིག་བལྟ་ཚུགས་པས། དེ་བཟུམ་སྦེ་གཞན་མི་ཅིག་གིས་སླབ་མི་ནང་ཐབས་ལམ་དེ་སྦེ་བཏོན་མི་དེ་གིས་རྒྱལ་ཁབ་ནང་ཨ་ལུ་སྐྱེ་ནི་གི་ཚད་གཞི་མར་ཕབ་འགྱོ་མི་དེ་སེལ་ནི་ནང་ཕན་ཐོགས་འོང་ཟེར་བཤད་ཅི། ཐུརུ་ཨོན་ལའིན་ཨམ་སྲུ་འདི་ཚུ་ལུ་ཨ་ནི་བཟུམ་ཅཱནསི་བྱིན་པ་ཅིན་ཁྱིམ་ནང་སྡོད་སྦེ་ཨ་ནི་ཨོ་ཕིསི་གི་ལཱ་ཡང་འབད་ནི། དེ་ལས་ཨ་ལུ་ཚུ་ལུ་ཨ་ནི་བྲེསཊ་ཕིཌ་ཡང་འབད་སྦེ་ལེགས་ཤོམ་སྦེ་ཀེར་འབད་ཚུགས་ནི་མས། ཨ་ནི་བཟུམ་གྱི་གོ་སྐབས་གནང་པ་ཅིན་ང་བཅས་ཨམ་སྲུ་ལུ་ཀོམ་ཕོར་ཊེ་བཱལ་ཨེནཌ་ཨ་ནི་རང་གི་ཨ་ལུ་ཡང་ལེགས་ཤོམ་སྦེ་བལྟ་ཚུགས་ནི་མས་ལགས། དངུལ་རྩིས་བློན་པོ་གིས་འབད་བ་ཅིན་གཞུང་ཁ་ཐུག་ལས་སྐྱེས་མའི་འཐུས་ཚུ་དུས་ཅི་སྤྱི་ཟླ་བདུན་པ་ནང་ལས་བྱིན་ནི་ལུ་བལྟ་དོ་ཟེར་ཨིན་མས། ཏེ་ཧེ་མ་གཞུང་གིས་ཚར་ལེ་ཤ་ཅིག་ར་སྐྱེས་མའི་འཐུས་བྱིན་མ་ཚུགས་མི་དེ་ཡང་མ་དངུལ་མེད་པའི་དཀའ་ངལ་ལས་བརྟེན་ཏེ་ཨིན་ཟེར་བཤད་དེ་ཡོདཔ་ཨིན། དེ་དང་གཅིག་ཁར་སྤྱི་ལོ་2018ལུ་བཙག་འཐུ་འགོ་འདྲེན་འཐབ་པའི་སྐབས་ད་རེས་ཀྱི་གཞུང་གིས་ཨ་ལུ་སྐྱེས་མི་ཨམ་སྲུ་ག་ར་ལུ་བགོ་སྐལ་ཅན་གྱི་ཉིནམ་1000གི་རིང་སྐྱེས་མའི་འཐུས་ཚུ་བྱིན་ནི་སྦེ་ཁས་བླངས་འབད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཧེ་མའི་ལོ་གཉིས་ནང་ལུ་རྒྱལ་ཁབ་ཀྱི་ཁྲིམས་ཁང་ཚུ་ནང་ལས་ཕར་རྩོད་གཞི་མཇུག་བསྡུ་མ་ཚུགས་པའི་གནད་དོན་མར་ཕབ་སོང་ཡོད་མི་དེ་ད་རེས་འགོ་དང་པ་ཨིན་པས། དེ་ཡང་སྤྱི་ལོ་2016ལས་ད་ལྟོ་ཚུན་ཚོད་རྩོད་གཞི་ཆད་མ་ཚར་བར་ཡོད་མི་གི་གྱངས་ཁ་མང་ཤོས་དེ་ར་སྤྱི་ལོ་2021ལུ་ཡོདཔ་ཨིན་མས། ཏེ་སྤྱི་ལོ་2022ཀྱི་ལོ་བསྟར་དྲང་ཁྲིམས་སྙན་ཞུ་དང་འཁྲིལ་བ་ཅིན་ན་ཧིང་རྩོད་གཞི་ཁག་27གྱིས་མར་ཕབ་སོང་ཡོདཔ་སྦེ་བཀོད་ནུག། འདི་ལོ་དྲང་ཁྲིམས་ལྷན་སྡེ་གིས་བཀོད་མི་ནང་དེ་སྦེ་གྱངས་ཁ་མར་ཕབ་འགྱོ་མི་དེ་ཡང་རྒྱལ་ཁབ་ནང་ལུ་ལེགས་བཅོས་འབད་བའི་བསྒང་ཡོད་མི་དང་བསྟུན་ཏེ་ཨིན་ཟེར་བཤད་ཅི། སྤྱི་ལོ་2021ལུ་རྩོད་གཞི་མཇུག་བསྡུ་མ་ཚུགས་པའི་གྱངས་ཁ་དེ་1806འབད་ས་ལས་ན་ཧིང་འབདཝ་ད་1079ལུ་མར་ཕབ་སོང་ནུག། དེ་ཡང་སྤྱི་ལོ་2016ལས་སྤྱི་ལོ་2021གི་བར་ན་རྩོད་གཞི་མཇུག་བསྡུ་མ་ཚུགས་མི་2500དེ་ཅིག་ཡོད་མི་དང་ཕྱདཔ་ད་ད་རེས་གྱངས་ཁ་དེ་མར་ཕབ་སོང་ཡོདཔ་ཨིན་མས། ཏེ་མངོན་མཐོ་ཁྲིམས་དོན་གྱི་རྩོད་འཛིན་ཡོངས་ཁྱབ་མགོན་པོ་རྡོ་རྗེ་གིས་སླབ་མིའི་ནང་སྤྱི་ལོ་2022ལས་སྤྱི་ལོ་2032གི་དྲང་ཁྲིམས་ལྷན་སྡེའི་ཐབས་བྱུས་འཆར་གཞི་ལག་ལེན་འཐབ་མི་དེ་གིས་ཕན་ཐོགས་ཏེ་ཡོདཔ་སྦེ་བཤད་ཅི། འཆར་གཞི་ཏེ་སི་ཊེ་རེ་ཇིག་པི་ལེན་ཟེར་ཐབས་རིག་འཆར་གཞི་2022ལས་2032ཚུན་ཚོད་ཀྱི་བཅུ་ཕྲག་གཅིག་གི་ཐབས་རིག་འཆར་གཞི་བརྩམས་ཡི་ལགས། ད་ཐབས་རིག་འཆར་གཞི་འདི་གིས་ཕན་ཐབས་ག་ཅི་ཡོདཔ་སྨོ་ཟེར་བ་ཅིན་ད་དྲང་ཁྲིམས་འདི་ག་ཏེ་ལྷོད་ནི་ཨིན་ན་དམིགས་པ་དང་དམིགས་ལ་ལམ་འདི་ཚུ་ཧིང་སངས་ས་སྦེ་ཏེ་མཐོང་ཚུགས་ཟེར་ཞུ་ནི་ད། ད་རུང་རྩོད་འཛིན་ཡོངས་ཁྱབ་ཀྱིས་སླབ་མིའི་ནང་གྲུབ་འབྲས་བསྐྱར་ཞིབ་དེ་ཡང་འགོ་བཙུགས་ཏེ་ཡོདཔ་ཨིནམ་ད་དེ་ཡང་དྲང་དཔོན་ཚུ་གིས་རྩོད་གཞི་ཕྱེ་མ་ཚར་བར་ལུས་མི་ལེ་ཤ་ཡོད་པ་ཅིན་དེ་ལུ་འགན་འཁྲི་བཀལ་དོ་ཡོདཔ་ཨིན་མས། དེ་དང་གཅིག་ཁར་རྩོད་གཞི་ཕྱེ་མ་ཚར་བར་ལུས་མི་གྱངས་ཁ་མར་ཕབ་འགྱོ་མི་དེ་ཡང་ནད་ཡམས་ཀྱི་དུས་ཚོད་ཁར་རྩོད་གཞི་ཡོངས་འབྲེལ་ཞུ་སྟེ་ཕྱེ་མི་དེ་གིས་ཨིནམ་སྦེ་བཤད་ཅི། The UNDP has funded this ཡོངས་འབྲེལ་ནང་ལས་རྩོད་གཞི་ཕྱེ་ནི་གི་ལས་འགུལ་འདི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་མ་དངུལ་རྒྱབ་སྐྱོར་འབད་དེ་ཡོདཔ་ད་ང་བཅས་ཀྱིས་རྒྱང་མཐོང་དང་སྒྲ་བཟོ་ནི་གི་འཕྲུལ་ཆས་ཚུ་ཁྲིམས་ཁང་ག་ར་ནང་ལུ་བཀྲམ་ཡོདཔ་ཨིན། དེ་གིས་སྦེ་རྩོད་གཞི་ཕྱེ་མི་གཙོ་བོ་ཚུ་ལཱ་ཁག་སྦེ་ཁྲིམས་ཁང་ནང་ལུ་འོང་མ་དགོཔ་སྦེ་རྩོད་གཞི་ཚུ་ཕྱེ་ཚུགས་པས། Appearing to the court in person. ཨིན་རུང་ཐིམ་ཕུག་རྫོང་ཁག་ཁྲིམས་ཁང་དང་ཕུན་ཚོགས་གླིང་དྲུང་ཁག་ཁྲིམས་ཁང་ནང་ལུ་རྩོད་གཞི་ཐོ་བཀོད་འབད་མི་དེ་མཐོ་སུ་ཅིག་སྦེ་ར་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ན་ཧིང་ལོ་གཅིག་ལུ་ར་རྩོད་གཞི་ཁག་8000ལྷགཔ་ཅིག་ཐོ་བཀོད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། སྤ་རོ་གི་ཁྲིམས་སྲུང་འགག་པ་གིས་དུས་ཅི་སྤྱི་ཟླ་དང་པའི་ནང་ལུ་རྒྱ་གར་གྱི་ཨམ་སྲུ་ཅིག་གིས་ཁྲིམས་ལུགས་དང་མ་འཁྲིལ་བར་འབྲུག་མཁའ་འགྲུལ་ལས་འཛིན་གྱི་གནམ་གྲུ་ནང་ལུ་འཛུལ་ཡོད་པའི་གནད་དོན་དེ་སྤ་རོ་རྫོང་ཁག་ཁྲིམས་ཀྱི་འདུན་སར་བསྐྱལ་ནུག། དེ་མོ་ལུ་ཉེས་པ་ཡང་དྲག་གི་ཉེས་འཛུགས་ཁག་བཞི་བཀལ་ཏེ་འབད་འདུག། ཨམ་སྲུ་དེ་གིས་བེང་ཀོག་ལུ་འཕུར་མི་གི་གནམ་གྲུ་ཅིག་ནང་ལུ་གནམ་གྲུ་ནང་འཛུལ་ཆོག་པའི་ཡིག་ཆ་རྙིངམ་ཚུ་བཏོན་ཏེ་འཛུལ་ཏེ་ཡོདཔ་ཨིན་མས། སྐྱེས་ལོ་37ལང་མི་ཨམ་སྲུ་དེ་ལུ་ཨརཝ་བརྐུ་ཡོད་མི་དང་མགུ་སྐོར་རྐྱབ་ཡོད་མི་དེ་ལས་ཞབས་ཏོག་ཚུ་ཚུལ་མིན་སྦེ་སྤྱོད་ཡོད་མི་དང་རྒྱལ་ཁབ་ནང་ལུ་ཁྲིམས་འགལ་གྱི་ཐོག་ལས་འཛུལ་ཡོད་པའི་ཉེས་འཛུགས་བཀལ་ཏེ་འདུག། ཏེ་མོ་གིས་སྤྱི་ཟླ་དང་པའི་སྤྱི་ཚེས་30གི་ཚེ་བེང་ཀོག་ལུ་འཕུར་འགྲུལ་འབད་ནི་སྦེ་ཡོད་མི་འབྲུག་མཁའ་འགྲུལ་ལས་འཛིན་གྱི་གནམ་གྲུ་ཅིག་ནང་ཡིག་ཆ་རྙིངམ་ཚུ་བཏོན་པའི་ཤུལ་མ་འཛུལ་ཡོདཔ་སྦེ་བདའ་ཟུན་ནུག། ཏེ་དེ་ཡང་གནས་ཚུལ་འབྱུང་ཁུངས་དང་འཁྲིལཝ་ད་ཨམ་སྲུ་དེ་གིས་གནམ་གྲུ་ཐང་གི་གྲལ་སྟེགས་ཅིག་ནང་ལས་ཧེ་མ་ལས་ལག་ལེན་འཐབ་ཡོད་པའི་ཡིག་ཆ་དེ་འཐུ་འབག་འགྱོ་ནུག་ཟེར་ཨིན་མས། ཏེ་དེ་གིས་སྦེ་མོ་ལུ་ཨརཝ་བརྐུ་ཡོད་པའི་ཉེས་འཛུགས་བཀལཝ་ཨིན་མས། ཏེ་དེ་བཟུམ་སྦེ་མོ་གིས་ཕུན་ཚོགས་གླིང་གི་ས་མཚམས་སྒེར་སྲུང་ཁ་ལས་རྒྱལ་ཁབ་ནང་ཁྲིམས་དང་མ་འཁྲིལ་བར་འཛུལ་ཡོདཔ་ལས་མགུ་སྐོར་རྐྱབ་ཡོད་པའི་ཉེས་འཛུགས་བཀལ་ཏེ་འདུག། ཏེ་ད་རུང་མོ་གིས་ཕུན་ཚོགས་གླིང་ལས་འགོ་བཙུགས་ཏེ་སྤ་རོ་གནམ་གྲུ་ཐང་ཚུན་ཚོད་གླ་འཁོར་ནང་འགྱོ་སྟེ་ཡོདཔ་མ་ཚད་ཟ་ཁང་ཚུ་ནང་ཡང་སྡོད་ཡོད་རུང་ཞབས་ཏོག་འདི་ཚུ་ལེན་པའི་སྐབས་འཐུས་ཚུ་སྤྲོད་མ་བཏུབ་ནི་དེ་གིས་ཞབས་ཏོག་ཚུ་ཚུལ་མིན་སྦེ་སྤྱོད་ཡོད་པའི་ཉེས་འཛུགས་བཀལ་ནུག། ཏེ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་13པ་དང་འཁྲིལཝ་ད་ཉེས་པ་ཡང་དྲག་ལུ་བརྟེན་གཙོས་ཟླ་གཅིག་ལུ་བཙོན་ཁྲིམས་དམའ་ཤོས་ཟླཝ་གཅིག་ལས་མཐོ་ཤོས་ལོ་གཅིག་ཚུན་ཕོག་ཟེར་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཨམ་སྲུ་འདི་འབྲུག་ལུ་མ་འོང་པའི་ཧེ་མ་རྒྱ་གར་སི་ཀིམ་དང་བལ་པོ་ལུ་འགྱོ་སྟེ་འདུག་ཟེར་ཨིནམ་ད་མོ་གིས་འབྲུག་རྒྱལ་ཁབ་ཀྱི་སྐོར་ལས་ཡོངས་འབྲེལ་བརྒྱུད་དེ་ལྷབ་ནུག་ཟེར་ཨིན་མས། ཏེ་ཨམ་སྲུ་འདི་བཟུང་པའི་སྐབས་ལུ་གོ་ལ་དག་པ་ཅིག་རྐྱངམ་ཅིག་མ་གཏོགས་དངུལ་རྐྱང་ཚུ་ག་ནི་ཡང་འབག་སྟེ་མེདཔ་སྦེ་མཐོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། ན་ཧིང་གི་ལོ་ལུ་ལཱ་གཡོག་བཞག་སྟེ་སྦེ་འགྱོ་མི་གོ་སྐབས་འཚོལ་འགྱོ་མི་འདི་གྱངས་ཁ་མཐོ་ཤོས་ཅིག་ཨིན་མས། དེ་བཟུམ་སྦེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལས་ཡང་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ནང་ལས་ཐོན་འགྱོ་མི་གཞོནམ་གྱི་གྱངས་ཁ་འདི་ཡང་ལེ་ཤ་ཅིག་གིས་ཡར་སེང་སོང་སྟེ་སྦེ་འདུག། ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྤྱི་ལོ་2022ཀྱི་གནས་སྡུད་དང་འཁྲིལཝ་ད་ལཱ་གཡོག་ནང་འཛུལ་ཏེ་ལོ་ལྔ་ལས་ཉུང་མི་མི་སྟོང་ཕྲག་གཉིས་མ་ལངམ་ཅིག་གིས་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་གི་གྲས་ལས་ཐོན་འགྱོ་སྟེ་ཡོདཔ་སྦེ་བཀོད་ནུག། ན་ཧིང་ལོ་གཅིག་ལུ་ར་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་གྲས་ལས་ཐོན་འགྱོ་མི་3500ལྷགཔ་ཅིག་ཐོན་ནུག། དེ་ནང་ལས་བརྒྱ་ཆ་60ལྷགཔ་ཅིག་འཐུས་མི་གྲངས་སུ་བརྩིས་ཏེ་ལོ་ལྔ་མ་ལང་མི་ཚུ་ཡོདཔ་ཨིན་མས། ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཐོ་བཀོད་དང་འཁྲིལཝ་ད་ཧེ་མའི་ལོ་ལྔ་ནང་ལུ་འཐུས་མི་གྲས་ལས་ཐོན་འགྱོ་མི་གི་གྱངས་ཁ་ལེ་ཤ་ཡོདཔ་ཨིན་མས། དེ་ཡང་སྤྱི་ལོ་2018ལུ་མི་400ལྷགཔ་ཅིག་དང་སྤྱི་ལོ་2019ལུ་440ལྷགཔ་ཅིག་དེ་ལས་སྤྱི་ལོ་2021ལུ་600ལྷགཔ་ཅིག་དང་སྤྱི་ལོ་2022ལུ་570ལྷགཔ་ཅིག་ཐོན་འགྱོ་ནུག། དེ་བཟུམ་སྦེ་འཐུས་མི་ལོ་20དང་དེ་ལས་ལྷག་མི་ཚུ་གིས་ཡང་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་ལོ་20དང་དེ་ལས་ལྷག་མི་མི་ལེ་ཤ་ཅིག་ར་ཐོན་འགྱོ་སྟེ་ཡོདཔ་ཨིན་མས། དེ་ཡང་ན་ཧིང་ལོ་གཅིག་ནང་ལུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་ལོ་20དང་དེ་ལས་ལྷག་མི་500ལྷགཔ་ཅིག་ཐོན་འགྱོ་ནུག། ཨིན་རུང་ལོགས་གཅིག་ལས་རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མིའི་གྱངས་ཁ་དེ་ཡར་སེང་འགྱོ་སྟེ་ཡོདཔ་ཨིནམ་ད་དེ་ཡང་ན་ཧིང་འཐུས་མི་69000མ་ལངམ་ཅིག་ཡོད་མི་དེ་ཧེ་མའི་ལོ་དང་ཕྱདཔ་ད་འཐུས་མི་2000ལྷགཔ་ཅིག་གིས་ཡར་སེང་སོང་ནུག། ཏེ་རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ན་ཧིང་སྤྱི་ཟླ་བདུན་པ་ལས་སྤྱི་ཟླ་12པ་ཚུན་ཞི་གཡོགཔ་དང་འཐུས་མི་ཚུ་ལས་ཟུར་ཕོགས་མ་དངུལ་ས་ཡ་900ལྷགཔ་ཅིག་ཐོབ་ཡོདཔ་ཨིན་མས། ཨིན་རུང་འཐུས་མི་དགོངསམ་ཞུ་མི་9300དེ་ཅིག་ལུ་དངུལ་ཀྲམ་ས་ཡ་80ལྷགཔ་ཅིག་སྤྲོད་ནུག། ཏེ་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཞི་གཡོགཔ་40000ལྷགཔ་ཅིག་དང་དམག་སྡེ་ནང་ལས་13000ལྷགཔ་ཅིག་དེ་ལས་སྒེར་སྡེ་ནང་ལས་2000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་རྩེ་གི་མི་སྡེའི་འགོ་ཁྲིདཔ་ཚུ་གིས་རྫོང་ཁག་ཚོགས་འདུ་ནང་ལུ་རྒེད་འོག་གི་སྣུམ་འཁོར་བོ་ལེ་རོ་གི་མར་ཁུ་དང་ཉམས་བཅོས་ཀྱི་ཟད་འགྲོ་ཚུ་ཡར་སེང་འགྱོ་དོ་ཡོད་པའི་སྐོར་ལས་ཚ་གྱང་ཡོད་ལུགས་ཚུ་ཞུ་ཡི། དེ་ཡང་རྒཔོ་ལེ་ཤ་ཅིག་གིས་ར་ད་རེས་རྒེད་འོག་གི་སྣུམ་འཁོར་ཚུ་མེདཔ་ཐལ་ར་སྡོད་དོ་ཡོདཔ་ལས་འཕྲལ་འཕྲལ་ར་བཅོ་ཁ་རྐྱབ་དགོ་པས་ཟེར་ཨིན་མས། ཨ་ནི་འདི་བསམ་རྩེ་ལུ་རྒེད་འོག་མཐའ་ཟུར་ཅིག་ཨིན་མི་དོན་གཅོད་ཁ་གི་རྒེད་འོག་སྣུམ་འཁོར་འདི་ཨིན་མས། ཏེ་སྣུམ་འཁོར་འདི་མེདཔ་ཐལ་ར་སྡོདཔ་ལས་ད་རེས་བཅོ་ཁ་རྐྱབ་པའི་བསྒང་འདུག། དེ་ཡོདཔ་འདི་གིས་འབད་བ་ཅིན་རྒེད་འོག་སྣུམ་འཁོར་འདི་གིས་རྒེད་འོག་ནང་གི་གཡུས་16དང་རྫོང་ཁག་གི་ས་གོ་ཁག་ནང་རྒེད་འོག་དང་འབྲེལ་བའི་གནད་དོན་ཚུ་གི་དོན་ལུ་ལྟ་སྐོར་འབད་དགོཔ་ཐོནམ་མས་ཟེར་ཨིན་མས། ས་གནས་མང་ཤོས་ཅིག་ནང་སོ་ནམ་ཞིང་ལམ་ཚུ་ལེགས་ཤོམ་མེདཔ་ལས་རྒེད་འོག་གི་སྣུམ་འཁོར་འདི་མེདཔ་བཏང་ཚར་ཡི་ཟེར་ཨིན་མས། གནད་དོན་འདི་གི་སྐོར་ལས་དོན་གཅོད་ཁ་རྒེད་འོག་བདག་སྐྱོང་གིས་ཁ་ཙ་རྫོང་ཁག་ཚོགས་འདུ་ནང་ཞུ་བ་ཕུལ་ཡོདཔ་ཨིན། དེ་ཁ་ལས་ཕར་སོ་ནམ་ཞིང་ལམ་ཏེ་ལེགས་ཤོམ་མེད། ཏེ་ལེགས་ཤོམ་མེད་པའི་སྒང་ལས་ཏེ་གཞུང་ལྟེ་བ་ལས་བྱོན་མི་གི་གྱོདམ་འདི་ཚུ་ར་འབད་རུང་ཏེ་རྒེད་འོག་གི་བོ་ལེ་རོ་ནང་བཙུགས་ཡར་དང་མར་སྐྱེལ་དགོ་པས་ཟེར་ཞུ་ནི་ལགས། ད་དེ་སྦེ་སྐྱེལཝ་ད་ལུ་ཏེ་སྣུམ་འཁོར་གྱི་གནས་སྟངས་འདི་ལེགས་ཤོམ་མེད། འཕྲལ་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 ར་མེདཔ་ཤོར། ཏེ་ཡར་དང་མར་འབད་འབདཝ་འདི་གིས་ཏེ་རྐྱེན་ངན་སྦོམ་སྦེ་མི་འབྱུང་ག་མནོ་བའི་གི་ཏེ་རང་ལུ་ཚ་གྱང་སྦོམ་ཅིག་ར་ཡོད་ཟེར་ཞུ་ནི་ལགས། ཏེ་རྒེད་འོག་བྱོན་མི་ཚུ་གིས་ཡང་ཚ་གྱང་ཚུ་ཅོག་ར་འཐདཔ་སྦེ་ཞུ་ནུག། རྒེད་འོག་ནང་ལས་འགུལ་གསརཔ་ཅིག་ཡོདཔ་ད་ར་མི་ཚུ་གིས་ཅ་ཆས་བསྐྱལ་ནིའི་དོན་ལུ་རྒེད་འོག་གི་སྣུམ་འཁོར་འདི་གནང་ཟེར་སླབ་མས། དེ་བཟུམ་སྦེ་ས་ཟུར་ཁར་འབདཝ་ད་སྣུམ་འཁོར་འདི་ལཱ་ལེ་ཤ་ཅིག་གི་དོན་ལུ་གཡོག་བཀོལ་དགོ་པས། བར་སྐབས་ཅིག་ལས་སྣུམ་འཁོར་འདི་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་དོ། ཁ་ཙ་ཁ་ཉིནམ་ལས་ང་བཅས་ཀྱི་ད་བོ་ལེ་རོ་གི་མར་ཁུ་འབད་མི་གི་ཏི་རུ་འདི་མ་པ་ལས་མེད་པར་ད་བོ་ལེ་རོ་ཡོདཔ་ཅིག་ལས་ཕར་བཞག་དགོཔ་ཐོན་ཏེ་ཡོད་ཟེར་ཞུ་དོ་ལགས། ད་ནི་ཀ་རེནཊ་བ་ཇེཊ་ཀྱི་ནང་ལས་ག་ཏེ་ལས་ཐོན་ཏེ་འབད་ས་ཅིག་རུང་འདི་ནང་ལུ་ས་གོ་ཅིག་མེདཔ་ལས་བརྟེན་ཏེ་ཏེ་གནམ་མེད་ས་མེད་ལཱ་ཁག་བཏངམ་མས་ཟེར་ཞུ་ནི་ཨིན་ལགས། རྫོང་ཁག་ཚོགས་འདུ་གིས་གནད་དོན་འདི་གི་སྐོར་ལས་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་དེ་ལས་དངུལ་རྩིས་ལྷན་ཁག་དང་བློན་ཆེན་ཡིག་ཚང་ལུ་ཞུ་ཡིག་ཅིག་ཕུལ་ནི་སྦེ་ཐག་བཅད་ནུག། ཏེ་རྒེད་འོག་གི་སྣུམ་འཁོར་བཅོ་ནི་དང་མར་ཁུའི་ཟད་འགྲོ་གི་མ་དངུལ་འདི་ཧེ་མ་དངུལ་ཀྲམ་60000འབད་ས་ལས་སྤྱི་ལོ་2017ལུ་དངུལ་ཀྲམ་འབུམ་ལྷགཔ་ཅིག་ལུ་ཡར་སེང་འབད་ནུག། དེ་ལས་ཚུར་ཟད་འགྲོ་འདི་ལོ་ལྟར་བཞིན་དུ་བརྒྱ་ཆ་10གྱིས་ཡར་སེང་འགྱོ་སྟེ་ཡོདཔ་ད་ད་རེས་བསམ་རྩེ་རྫོང་ཁག་གི་རྒེད་འོག་ཚུ་ལུ་སྤྱིར་སྙོམས་ལུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་40དེ་རེ་ཐོབ་དོ་ཡོདཔ་ཨིན་མས། ཏེ་རྒེད་འོག་205གི་དོན་ལུ་རྒེད་འོག་གི་སྣུམ་འཁོར་བོ་ལེ་རོ་ཚུ་ཡང་སྤྱི་ལོ་2017ལུ་དངུལ་ཀྲམ་ས་ཡ་146ལྷགཔ་ཅིག་འགྲོ་སོང་བཏང་སྟེ་ཉོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ནད་ཡམས་ཀྱི་བྱེལཝ་འདི་མཇུག་བསྡུ་བའི་ཤུལ་གསར་སྤང་ལུ་རྫོང་གསར་བཞེངས་ཀྱི་ལཱ་ཚུ་གྲུབ་འབྲས་ལེགས་ཤོམ་ཐོན་དོ་ཡོདཔ་ད་ད་རེས་ལཱ་བརྒྱ་ཆ་70མ་ལངམ་ཅིག་འབད་ཚར་ཏེ་ཡོདཔ་ཨིན་མས། ཏེ་རྫོང་གསར་བཞེངས་ཀྱི་ལཱ་ཚུ་སྤྱི་ལོ་2017ལས་འགོ་བཙུགས་མི་དང་བསྟུན་དུས་ཅི་ལོ་མཇུག་བསྡུ་ཁམས་ལུ་ཚར་དགོཔ་སྦེ་ཨིན་རུང་ནད་ཡམས་ཀྱི་སྐབས་ལཱ་འབད་མ་ཚུགས་ནི་དེ་གིས་ཞག་དུས་འདི་སང་ཕོད་ཀྱི་ལོ་མཇུག་ཚུན་ཚོད་ཕར་འཕུལ་རྐྱབ་ནུག། རྫོང་ཁག་བདག་སྐྱོང་གིས་ཕྱིའི་བཟོ་བཀོད་ཚུ་གྲུབ་སྟེ་སྦེ་ད་རེས་ཚོན་བཏང་པའི་སྒང་ཨིན་མས། དེ་ལས་མི་150ཤོང་པའི་རྩིས་ཨིན་མི་རབ་སྡེའི་སྒྲིང་ཁྱིམ་འདི་རྐྱབ་པའི་སྒང་ཡོདཔ་ད་དེ་ཡང་དུས་ཅི་སྤྱི་ཟླ་དྲུག་པའི་ཟླ་མཇུག་ལུ་ཚར་བའི་རེ་བ་བསྐྱེདཔ་ཨིན་མས། རྫོང་ཁག་བདག་སྐྱོང་གི་དོན་ལས་ད་ཁྱིམ་ལྔ་ཡོད་པས་ལགས། ལྔ་ནང་ལས་ཁྱིམ་ལྔ་འབདཝ་ད་ད་ནང་ན་ཡང་ང་བཅས་ད་ཡིག་ཚང་གི་སྐད་འདི་ཚུ་འདི་ག་ར་ཧ་ལམ་མཇུག་བསྡུ་ཡི་ཟེར་ཞུ་ནི། ད་ ཡར་གྱི་ད་ཨིང་སྐད་ནང་འབད་བ་ཅིན་ཕོལ་སི་ལིང་འདི་ཚུ་ལཱ་འགོ་བཙུགས་ཡི། དེ་ལས་ང་བཅས་ཀྱི་ཊེ་ལི་ཕོན་གྱི་ལའིན་བཙུགས་དགོ་པས། དེ་ལས་གློག་མེ་གི་ལའིན་འདི་བཙུགས་དགོ་པས། དེ་ལས་ཕ་ཡར་ཨ་ལཱརམ་གྱི་སིས་ཊེམ་བཙུགས་དགོ་པས། འདི་ཚུ་ང་བཅས་ལཱ་འགོ་བཙུགས་ཏེ་ཏེ་བདག་སྐྱོང་གི་ཡིག་ཚང་ཁྱིམ་ལྔ་གི་དོན་ལས་འདི་བརྒྱ་ཆ་ལས་འབད་བ་ཅིན་90་དེ་ཅིག་འདི་མཇུག་བསྡུ་ཡི་ལགས། ཏེ་རབ་འདི་གིས་ད་དབུ་སེ་ཀུན་རིག་གི་སྡོམ་འབདཝ་ད་ད་དུས་ཅི་ཕྱགས་སྙིགས་ནང་ད་དབྱིན་ཟླ་དྲུག་པ་མས། དབྱིན་ཟླ་དྲུག་པ་གི་ནང་འཁོད་ནང་འདི་ང་བཅས་ད་ཕྱི་གི་RCC སི་ཊག་ཅར་ཟེར་མི་ཨ་ནི་སི་ཊག་ཅར་འདི་ཚུ་འདི་ང་བཅས་ག་ར་མཇུག་བསྡུ་སྦེ་འབད་ནི་གི་འཆར་གཞི་ཨིན། ད་རུང་ཁོ་གིས་སླབ་མིའི་ནང་སང་ཕོད་ལོ་མཇུག་ལས་རྫོང་ཁག་བདག་སྐྱོང་གི་ཡིག་ཚང་ཚུ་རྫོང་གསརཔ་ནང་སྤོ་ཚུགས་ནི་གི་དོན་ལུ་ལས་འགུལ་གྱི་ཁ་ཐུག་ལས་ལཱ་ཚུ་ཚ་ངེས་བཏོན་ཏེ་འབད་དོ་ཟེར་ཨིན་མས། ཏེ་ད་རེས་མ་དངུལ་ལངམ་སྦེ་མེད་པའི་ཁར་དུས་ཚོད་ཡང་གང་མེདཔ་ལས་རྟེན་འབྲེལ་ཐང་དང་གནས་ཁང་དེ་ལས་ཕྱིའི་ལྕགས་རི་གི་རྩིགཔ་རྐྱབ་ནི་དང་ས་གོ་གོང་འཕེལ་གྱི་ལཱ་ཚུ་ལཱ་གོ་རིམ་གཉིས་པའི་ནང་འབད་ནི་སྦེ་ཨིན་མས། དང་པ་ནང་འདི་ཅིག་ཨ་ཙི་ཅིག་མཇུག་བསྡུ་མི་ཚུགས་མས་ཟེར། ཏེ་འདི་ཡང་ད་འཆར་གཞི་དང་པ་ནང་གཙོ་བོ་ར་ང་བཅས་ཀྱི་རྫོང་ཁག་བདག་སྐྱོང་ཡིག་ཚང་ནང་ན་སྤོ་བཤུད་འབད་ནི། དེ་ལས་རབ་འདི་གི་བླམ་སློབ་བླ་སློབ་འདི་ཚུ་ག་ར་ནང་ན་ཏེ་བཙུགས་ནི་གི་འཆར་གཞི་བརྩམས་འབདཝ་ད་འདི་ཚུ་ཏེ་ཕེསི་གཉིས་པམ་ནང་ང་བཅས་གསོ་རིམ་གཉིས་པམ་ནང་རྟེན་འབྲེལ་ཐང་དེ་ལས་གནས་ཁང་དེ་ལས་ཕྱི་རྫོང་གི་ཕྱིའི་ལྕགས་རི་དང་ནང་ན་གི་པར་ཀིང་དང་ཨ་ནི་འདི་ཚུ་ང་བཅས་ཨ་ཙི་ཕར་ཕུད་བཞག་སྟེ་སྦེ་ཏེ་ང་བཅས་འཆར་གཞི་ཨམ་ནང་ལས་བཏོན་བཏང་བཏངམ་རྩ་ལས་ར་མེན་ལགས། ད་དུས་ཚོད་ཀྱི་དང་མ་དངུལ་གྱི་ཨ་ཙི་ཅིག་ད་ལཱ་ཁག་བཏང་ལས་བརྟེན་ཏེ་སྦེ་ཏེ་ཕར་ཕུད་འབད་དེ་ཡོད་ཟེར་ཞུ་ནི། གསར་སྤང་རྫོང་འདི་ས་ཆ་ཨེ་ཀར་11་ནང་བཞེངས་དོ་ཡོདཔ་ད་དེ་ཡང་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་གནང་སྟེ་དངུལ་ཀྲམ་ཐེར་འབུམ་གཅིག་གནས་ནི་ཨིན་པའི་ཚད་རྩིས་བཏོན་ནུག། ཏེ་ད་རེས་རྫོང་གསར་བཞེངས་ཀྱི་ས་གོ་ནང་ལུ་འབྲུགཔ་དང་ཕྱིའི་ལས་མི་ཚུ་བརྩིས་ཏེ་མི་220་དེ་ཅིག་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ལོ་15་ལྷགཔ་ཅིག་གི་རྒྱབ་ལས་རྩི་རང་དམ་ཕུ་ཁྲོམ་ཁ་ས་གནས་ས་གོ་འཆར་གཞི་གཉིས་པའི་ནང་ཚུད་མི་སའི་ཇོ་བདག་ཚུ་གིས་ཁོང་རའི་ཁྱིམ་ས་ནང་ལུ་སྒྲིང་ཁྱིམ་ཚུ་རྐྱབ་ནི་འགོ་བཙུགས་དོ་ཡོདཔ་ཨིན་མས། ཏེ་ཁྲོམ་སྡེ་ཡིག་ཚང་གིས་ས་གོ་འདི་ནང་བཟོ་སྐྲུན་འབད་མ་ཆོག་པའི་ལམ་ལུགས་འདི་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་ཆ་མེད་བཏང་ནུག། དེ་ཡང་བཅད་མཚམས་དང་ཁྱིམ་ས་གདན་བཅད་ཀྱི་ལཱ་ཚུ་མཇུག་བསྡུ་བའི་ཤུལ་ལུ་ཨིན་མས། ཏེ་དམ་ཕུ་ཁྲོམ་ཁ་ས་གནས་ས་གོ་འཆར་གཞི་གསུམ་ཡོདཔ་ཨིན་མས། སྤྱི་ལོ་2008་ལས་ར་དམ་ཕུ་ཁྲོམ་སྦུག་ལུ་མ་གཏོགས་ས་གནས་ས་གོ་འཆར་གཞི་གཉིས་པའི་ས་གནས་གཞན་མི་ཚུ་ནང་ལུ་བཟོ་སྐྲུན་འབད་མ་ཆོག་པའི་ལམ་ལུགས་ཅིག་ཡོདཔ་ཨིན་མས། དེ་ཡང་འཆར་གཞི་ཚུ་སྤུས་ཚད་སྦེ་བརྩམ་ནིའི་དོན་ལུ་ཨིན་མས། ཏེ་ཟླཝ་དག་པ་ཅིག་གི་ཧེ་མ་ལས་བཟོ་སྐྲུན་གྱི་ལཱ་ཚུ་འབད་བཅུག་མི་དང་བསྟུན་གསར་སྤང་དང་དབང་འདུས་ཕོ་བྲང་གི་གཞུང་ལམ་བདའ་སྟེ་ས་ཆ་ཡོད་མི་ཁྱིམ་སའི་ཇོ་བདག་ཚུ་གིས་ཁྱིམ་ཚུ་རྐྱབ་ནི་འགོ་བཙུགས་ནུག། We have been waiting. སྤྱི་ལོ་2004་ལས་ར་སྒུག་སྒུག་ས་ཨིན། ད་རེས་ཁྲོམ་སྡེ་ཡིག་ཚང་གིས་བཟོ་སྐྲུན་འབད་ཆོགཔ་སྦེ་བཟོ་མི་དང་བསྟུན་ཁྱིམ་ཚུ་རྐྱབ་དགོ་པས་ཟེར་མནོ་དོ། We have to construct the building. ཨིན་རུང་གཞུང་ལམ་ལས་ཐག་རིང་ས་འབད་མི་སའི་ཇོ་བདག་ཚུ་ཨིན་པ་ཅིན་ཁྲོམ་སྡེ་ཡིག་ཚང་གིས་ནང་འཁོད་ཀྱི་ལམ་སེལ་མ་ཚུགས་ཚུན་ཚོད་སྒུག་དགོ་ནི་ཨིན་མས། ཏེ་ཁྲོམ་སྡེ་ཡིག་ཚང་གིས་ས་གོ་དེ་ནང་ལུ་ཐོན་སྐྱེད་ཚུ་གོང་འཕེལ་གཏང་ནིའི་དོན་ལུ་འཆར་དངུལ་ཅིག་གྲོས་འཆར་བཙུགས་ཡོདཔ་ཨིན་མས། ས་གནས་ས་གོ་འཆར་གཞི་གཉིས་པའི་ནང་ལུ་གཡུར་བ་དང་བཙོག་ཆུ་ལེགས་ཤོམ་དང་ཁྲོམ་ལམ་བདའ་སྟེ་གློག་མེ་དེ་ལས་ངལ་སངས་ཀྱི་གླིང་ག་གཉིས་འོང་ནི་ཨིན་མས། ཏེ་ང་བཅས་ཀྱི་ཨ་ནི་ནཱ་གི་ཊའུན་གྱི་ཨེཀ་ཊི་བི་ཊི་འདི་ཚུ་ག་ར་ལིསཊ་བཏང་སྦེ་སྦེ་དེ་ལས་ང་བཅས་ཡར་བཙུགས་ཏེ་ཡོད་ཟེར་ཞུ་ནི། ཏེ་ད་ལྟོ་ཨི་མི་ཌི་ཡེཊ་ལི་འདི་ད་འཆར་གཞི་བརྩམས་ཚརཝ་ཅིག་འདི་འཕྲོ་ལས་ག་ལམ་འདི་ཚུ་ཧིང་སངས་ས་སྦེ་འདི་སྟོན་པ་འདི་ཏེ་ཨ་ནི་འདི་ཨི་མི་ཌི་ཡེཊ་ལི་འདི་འོང་མི་ཚུགས་པས། དེ་འབདཝ་ད་ཨ་ནི་དུས་ཚོད་དང་གཅིག་ཁར་སྦེ་ཨ་ནི་གོ་ལེ་གོ་ལེ་སྦེ་དེ་ལས་ཕིསི་ཀཱལ་ཡར་ཝའིསི་སྦེ་དེ་ལས་ཨ་ནི་རོཌ་འདི་ཚུ་འདི་ཏེ་ཨ་ནི་སྟོན་ནི་གི་འཆར་གཞི་འདི་ཡོད་ཟེར་ཞུ་ནི། ས་གནས་ས་གོ་འཆར་གཞི་གསུམ་ཡོད་མི་གི་གྲས་ལས་ཁྱིམ་ས་མཐོ་ཤོས་ར་ས་གནས་ས་གོ་འཆར་གཞི་གཉིས་པའི་ནང་ལུ་300་ལྷགཔ་ཅིག་ཡོད་མི་འདི་ཨིན་མས། ས་གོ་དེ་ཡང་དམ་ཕུ་སྨན་ཁང་ལས་འབྲུ་སྣུམ་ལས་འཛིན་གྱི་མར་ཁུ་བླུགས་ས་ཚུན་ཚོད་ཨིན་མས། ཏེ་ས་གནས་ས་གོ་འཆར་གཞི་དང་པའི་ནང་ལུ་མཐུན་རྐྱེན་གོང་འཕེལ་གྱི་ལཱ་ཚུ་འགོ་མ་བཙུགསཔ་ཨིན་རུང་གཞུང་ལམ་གྱི་མཐའམ་བདའ་སྟེ་ཡོད་པའི་ཁྱིམ་ས་ཚུ་ཡང་བཟོ་སྐྲུན་གྱི་ལཱ་ཚུ་གནང་བ་བྱིན་ཡོདཔ་ཨིན་མས། ཁྲོམ་སྡེ་ཡིག་ཚང་གིས་འཆར་གཞིའི་ལཱ་ཚུ་འགོ་བཙུགས་ནིའི་དོན་ལུ་འཆར་དངུལ་ཅིག་གྲོས་འཆར་བཙུགས་ནུག། དེ་ལས་ས་གནས་ས་གོ་འཆར་གཞི་གསུམ་པའི་ནང་ལུ་བཟོ་སྐྲུན་གྱི་ལཱ་ཚུ་བཀག་མ་རྐྱབ་པར་ཡོདཔ་ད་དེ་ཁར་ལུ་སྒྲིང་ཁྱིམ་ལེ་ཤ་ཅིག་ར་རྐྱབ་ཚར་ཏེ་ཡོདཔ་མ་ཚད་ལ་ལུ་ཅིག་རྐྱབ་པའི་བསྒང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་ཕུལ་སོང་ཡི། ལས་རིམ་འདི་ཤུལ་མའི་བདུན་ཕྲག་ནང་ཕུལཝ་ད་ཏེ་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ།